ཊེཀ་བྷུ་ཊཱན་གྱི་ཁ་ཐུག་ལས་ག་ར་ལུ་བྱོན་པ་ལེགས་སོ་ཟེར་ཞུ་དོ་ལགས། ནེ་བུ་གིས་ངེའི་ཅེ་ནལ་འདི་ལུ་སབ་སི་ཀརའིབ་དང་བེལ་ཨའི་ཀོན་གྱི་འོག་ལུ་ཡོད་པའི་ཨོལ་འདི་ལུ་ཨེབ་པ་ཅིན་དེ་བཟུམ་གྱི་བརྙན་འཁོར་ཚུ་མ་ཆད་པར་གཟིགས་ཚུགས་ཟེར་ཞུ་དོ་ལགས། ད་རེས་ཀྱི་དོན་ཚན་འདི་ཨེན་ཊི་བཱའི་རཱས་ཀུའིག་ཀིལ་པྲོ་ཨིནསི་ཊོ་ལེ་ཤཱན་གྱི་སྐོར་ལས་ཨིན། དེའི་དོན་ལུ་ཧེ་མ་ར་རེལ་ཊིམ་པྲོ་ཊེག་ཤཱན་དང་ཝིན་ཌོསི་ཕ་ཡར་ཝོལ་ཌི་ཕེན་ཌར་གཉིས་ཆ་ར་གདམ་དགོཔ་ཨིན། དེ་གཉིས་གདམ་མ་ཤེསཔ་འདྲཝ་ཅིག་འབད་བ་ཅིན་ཧེ་མའི་བི་ཌིའོ་ནང་གཟིགས་གནང་ཟེར་ཞུ་དོ་ལགས། འགོ་དང་པ་ར་ཨེན་ཊི་བཱའི་རཱས་ཀྱི་སེཊ་ཨཔ་ཕའིལ་ཌའུན་ལོཌ་འབད་དགོཔ་ཨིན། དེ་གི་དོན་ལུ་ཨ་ནི་ལིངཀ་འདི་དྲག་ཤུགས་རྐྱབ་སྟེ་གློག་རིག་ཡོངས་འབྲེལ་ནང་འཚོལ་གནང་། དེ་ལས་ཨ་ནི་འདི་ཌའུན་ལོཌ་འབད་གནང་ཟེར་ཞུ་དོ་ལགས། ཌའུན་ལོཌ་འབད་ནིའི་དོན་ལུ་དུས་ཚོད་ཨ་ཙི་དགོ་ནི་དེ་གིས་བི་ཌིའོ་འདི་ཌའུན་ལོཌ་འབད་ཚར་མི་ལས་འཕྲོ་མཐུད་དོ་ལགས། ཌའུན་ལོཌ་འབད་མི་ཕོལ་ཌར་འདི་ནང་ལུ་འགྱོ་ཞིནམ་ལས་ཨིནསི་ཊོལ་འབད་གནང་། དེ་ལས་ཨིནསི་ཊོལ་འགྱོ་འོང་ལགས། དེ་གཉིས་ཆ་ར་གུ་ཨེན་ཊར་བཀོད་གནང་ལགས། ད་འབདན་ཨིནསི་ཊོལ་འབད་ཚར་ཡི། འདི་གི་ཤུལ་ལས་ར་རེ་ཇིས་ཊར་ནིའུ་ནང་ཨེབ་ནང་ལགས། དེ་ལས་ཨ་ནི་འབྲི་ཤོག་འདི་བཀང་གནང་ལགས། ད་འབདན་ཌེསི་ཊོབ་ཀྱི་ཧོམ་སི་ཀི་རིན་ནང་ཀུའིག་ཀིལ་ཨེན་ཊི་བཱའི་རཱསི་པྲོ་གི་ཤོཊ་ཀཊ་གུ་ཨེབ་གནང་ལགས། ད་ལྟོ་ཨིནསི་ཊོལ་འབད་མི་འདི་ཟླཝ་གཅིག་གི་དོན་ལུ་རྐྱངམ་ཅིག་ཨིན། དེ་འབདཝ་ལས་ལོ་གཅིག་གི་དོན་ལུ་དགོཔ་འདྲཝ་ཅིག་འབད་བ་ཅིན་བའི་ནའུ་ནང་ཨེབ་གནང་དགོ་ལགས། ནཱ་བུ་ལུ་པྲོ་ཌག་ཀི་ཡོད་པ་ཅིན་གཉིས་པ་འདི་ཨིན་རྟགས་བཀོད་དགོ། ནཱ་གི་པྲོ་ཌག་ཀི་འདི་བཙུགས་ཏེ་ག་ར་བཞག་གནང་ལགས། ད་འབདན་ཀུའིག་ཀིལ་ཨེན་ཊི་བཱའི་རཱསི་པྲོ་འདི་ལོ་གཅིག་གི་དོན་ལུ་ཨེག་ཊི་བེཊ་འབད་ཚར་ཡི་ཟེར་ཞུ་དོ་ལགས། ངེའི་བི་ཌིའོ་འདི་ནང་ལུ་འཛོལ་བ་དང་ནོར་བ་བྱུང་ཡོདཔ་འདྲཝ་ཅིག་འབད་བ་ཅིན་ནཱ་བུ་ཚུ་གིས་ཐུགས་ཀྱིས་བཟོད་པ་བཞེས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། བཀའ་དྲིན་ཆེ།